དེ་སྦེ་ཆིབས་གྲལ་བསྟར་ཏེ་གི་སྦེ་སྐུ་མགྲོན་གཙོ་མཆོག་གདན་འདྲེན་ཞུ་དགོ་མི་གི་ཏེ་དམིགས་ཡུལ་ཅིག་འདི་དགོས་པ་ཅིག་འདི་ག་ཅི་ཡོད་ཟེར་བ་ཅིན་སྐུ་མགྲོན་གྱི་དོན་ལས་དང་མངའ་ཐང་ལུ་མི་བསྟུན་པའི་གི་གུས་ཞབས་ཏེ་མཚོན་ཐབས་ལུ་ཏེ་དེ་སྦེ་དམིགས་ཏེ་གི་སྦེ་ཨིན་པས། དེ་གིས་སྐུ་མགྲོན་མཆོག་གི་དབང་ཐང་དང་བསོད་ནམས་ཀྱི་དཔལ་རྒྱས་པའི་གི་རྟེན་འབྲེལ་མཚོན་པ་གིས་མ་ཚད་ཏེ་བསུ་བ་ཞུ་ནི་ཚེ་ངན་ལས་བྱ་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་དགའ་བསུ་ཡོད་པའི་གི་མཚོན་རྟགས་བཟང་པོ་ལམ་སྲོལ་བཟང་པོ་ཏེ་ལེ་ཤ་ཅིག་ར་ཏེ་ཅིག་བྱིན་ནི་ཡོད་པའི་གི་ནང་ལས་ང་བཅས་ར་ནཱ་བསམ་སྡིངས་ཀྱི་མེ་སག་གི་ཏེ་ལམ་སྲོལ་བཟང་པོ་འདི་ཚུ་གཅིག་སྒྲིལ་འབད་དེ་གི་སྦེ་ཏེ་ད་ལྟོ་ཆིབས་གྲལ་འདི་དེ་སྦེ་བསྟར་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཆིབས་གྲལ་བསྟར་ཏེ་གི་སྦེ་སྐུ་མགྲོན་གཙོ་མཆོག་གདན་འདྲེན་ཞུ་དགོ་མི་གི་ཏེ་དམིགས་ཡུལ་ཅིག་འདི་དགོས་པ་ཅིག་འདི་ག་ཅི་ཡོད་ཟེར་བ་ཅིན་སྐུ་མགྲོན་གྱི་དོན་ལས་དང་མངའ་ཐང་ལུ་མི་བསྟུན་པའི་གི་གུས་ཞབས་ཏེ་མཚོན་ཐབས་ལུ་ཏེ་དེ་སྦེ་དམིགས་ཏེ་གི་སྦེ་ཨིན་པས། དེ་གིས་སྐུ་མགྲོན་མཆོག་གི་དབང་ཐང་དང་བསོད་ནམས་ཀྱི་དཔལ་རྒྱས་པའི་གི་རྟེན་འབྲེལ་མཚོན་པ་གིས་མ་ཚད་ཏེ་བསུ་བ་ཞུ་ནི་ཚེ་ངན་ལས་བྱ་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་དགའ་བསུ་ཡོད་པའི་གི་མཚོན་རྟགས་བྱིན་རླབས་དང་དཔལ་མཉམ་དུ་ཏེ་འཛོམས་པའི་གི་མཛད་སྒོ་གི་ཏེ་རྟེན་འབྲེལ་ལུ་ཏེ་དམིགས་ཏེ་གི་སྦེ་ཏེ་ ཨ་ནི་གླུ་པ་སུ་ལང་། ཨ་ནི་གར་གཏོང་སོང་། འཕགས་པ་འཇམ་པའི་དབྱངས། བླམ་འདི་འཕགས་པ་འཇམ་པའི་དབྱངས། གཟའ་སྐར་འཕྲོད་སྦྱོར་ཁོ་གིས་བཏང་བ་ལགས། ཡ་ཆོས་ཐེམ་ཅིག་ཆགས་མི་མི་དེ། དེ་དྲི་བ་རྟེན་འབྲེལ་རྟེན་འབྲེལ་ལ། ཨ་ནི་འབུམ་གྱི་ཆ་རོགས་ཨིན་མ་ཁ་ཐུག་གི་གནམ་གྱི། ཨ་རྒྱ་གར་གྱི་བུ་སྐྱེས་མ་གི་ཆ་རོགས། དང་པོ་